ལགས་སོ། སྐུ་གཟུགས་བཟང་པོ་ལགས། ད་ད་རེས་དུས་ཚོད་ཅིག་བཏོན་ཞིནམ་ལས་ད་ཁ་ཙ་ཁ་ཉིནམ་གྱི་འཕྲོ་མཐུད་ང་བཅས་ར་གེ་སར་རྒྱལ་པོའི་གི་རྣམ་ཐར་གེ་སར་རྒྱལ་པོའི་གཏམ་རྒྱུད་ཟེར་ཞུ་རུང་བཏུབ་པས། དེ་ནང་ལས་མར་ཏེ་དོ་རུང་ཚར་གཅིག་འཕྲོ་མཐུད་དེ་གི་སྦེ་ཞུ་གེ་ལགས། ད་ལ་ལུ་ཅིག་གིས་ཏེ་ད་འཕྲོ་མཐུད་རྗེས་མ་སོང་ག་ཡང་མ་ཤེས་ལགས། ད་ག་དེ་སྦེ་ཨིན་རུང་ར་ད་ཨ་ནི་གེ་སར་རྒྱལ་པོའི་གི་རྣམ་ཐར་གྱི་མཇུག་མཇུག་བཟུམ་ཅིག་ཨིན་མས་པ་སྨོ་ཤིག་ལགས། ད་ཡར་འགོ་ལས་མར་ཞུ་དོ་བཟུམ་སྦེ་ད་དང་པ་ར་ཡར་ལས་མར་ལུང་བསྟན་དང་འཁྲིལ་ཏེ་གི་སྦེ་འཛམ་བུ་གླིང་ནང་ལུ་བྱོན། དེ་ལས་དོ་རུང་ལུང་བསྟན་དང་འཁྲིལ་ཏེ་གི་སྦེ་བདུད་ཀྱི་སྡེ་འདི་ཚུ་བཏུལ་དགོཔ་བཏུལ། དེ་ལས་བཞག་དགོཔ་བཞག། དེ་ལས་སངས་རྒྱས་ཀྱི་བསྟན་པ་སྤེལ། སེམས་ཅན་གྱི་བདེ་སྐྱིད་འདི་ཚུ་སྒྲུབ་སྟེ་གི་སྦེ་ཏེ་བཞུགས་པའི་དུས་ཚོད་ནང་ལུ་ད་མཛད་པ་ཐ་མ་ཐ་མ་འདི་ཨིན་པས་ལགས། ད་མཛད་པ་ཐ་མ་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་མཛད་པ་རྣམ་ཐར་ཏེ་བསམ་གྱིས་མི་ཁྱབ་པ་ཨིན་པས། ད་ཨ་ནི་ནང་ལས་ད་གེ་སར་རྒྱལཔོ་ཁོ་ར་འབད་རུང་དེ་ལས་ཏེ་གླིང་གི་དཔའ་བརྟུལ་འདི་ཚུ་འབད་རུང་དེ་ལས་དེ་ནང་ལུ་ད་ང་བཅས་ར་གི་མཁའ་འགྲོ་མ་ཟེར་དེ་ལས་ཏེ་མཁའ་འགྲོ་མའི་གི་སྤྲུལ་པ་རྣམ་པ་ཏེ་བུམོ་སྦེ་བྱོན་མི་གི་ལེ་ཤ་འདུག། དེ་ཚུ་ལོག་སྟེ་གི་སྦེ་གདུལ་བྱ་རྫོགས་ཏེ་གི་སྦེ་དག་པའི་ཞིང་ཁམས་ནང་ལུ་ག་དེ་སྦེ་བྱོནམ་ཨིན་ན་ཟེར། ཏེ་བྱོན་པའི་གི་བྱོན་ཐངས་འདི་ཚུ་ཏེ་ནཱ་བྱོན་པའི་སྐབས་ལུ་མི་གི་མཛད་པ་ལུ་སྦེ་སྟོན་ཏེ་བྱོན་ནི་དེ་གིས་ཏེ་ལོག་སྟེ་གི་སྦེ་དག་པའི་ཞིང་ཁམས་ནང་བྱོནམ་ད་ཏེ་ཨ་ནི་དང་མཐུན་པ་སྦེ་ཏེ་བྱོན་བཅུག་འདུག་པ། ད་ཨ་ནི་ཚུ་གི་སྐོར་ལས་ཏེ་རིམ་པ་བཞིན་དུ་ཞུ་ཡི་ག་ཨིན་སྨོ་ཤིག་ལགས། ད་ཏེ་གེ་སར་རྒྱལཔོ་འདི་ཏེ་གུ་རུ་རིན་པོ་ཆེ་དང་འཕགས་པ་སྤྱན་རས་གཟིགས་ཨ་ནི་ཚུ་གི་ལུང་བསྟན་དང་འཁྲིལ་ཏེ་གི་སྦེ་དེ་ལས་ཏེ་དག་པའི་ཞིང་ཁམས་འདི་ཚུ་ནང་ལུ་ཡར་བྱོན་མི་གི་ལོ་རྒྱུས། ཡར་ལས་མར་ལོག་སྟེ་གི་སྦེ་གླིང་ལུ་བྱོན་མི་གི་ལོ་རྒྱུས། ད་ཨ་ནི་འདི་ཚུ་ཞུ་ཚར་ཡི་ལགས། ད་དེ་ལས་དོ་རུང་ད་མ་འོངས་པ་གི་དོན་དག་ལུ་གུ་རུ་རིན་པོ་ཆེ་གིས་དེ་ལས་ཏེ་ས་ཆ་གནས་འདྲ་མ་འདྲ་ནང་ལས་ཕར་ལུ་ཏེ་བྱོན་དགོ་པའི་ལོ་རྒྱུས་འདི་ཚུ་གསུངས། དེ་དང་འཁྲིལ་ཏེ་གི་སྦེ་ཏེ་ཨ་ནི་སྦེ་ཁོ་ར་གིས་ཏེ་དེ་སྦེ་བྱོན་མི་གི་ལོ་རྒྱུས་ཨིན་པས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་དོ་རུང་ཚར་གཅིག་འབདཝ་ད་ལུ་ད་གེ་སར་རྒྱལཔོ་འདི་དེ་ལས་ཁོ་རའི་གི་ཕོ་བྲང་ཧེ་མ་འབད་བ་ཅིན་ཕོ་བྲང་བསམ་གྲུབ་སྟག་རྩེ་ཟེར་ད་ཨ་ནི་སྦེ་སླབ་མས་པ་སྨོ་ལགས། ཏེ་ལོག་སྟེ་གི་སྦེ་ད་དེ་ནང་ལུ་དམག་འདི་ཚུ་རྐྱབ་མཇུག་བསྡུ་ག་ར་འབད་ཚར་བའི་སྒང་ལས་དེ་ལུ་ཐུགས་དམ་གནང་བཞུགས་པའི་སྒང་ལས་ཏེ་སྒོམ་ཁང་བསམ་གྲུབ་སྟག་རྩེ་ཟེར་ཨ་ནི་སྦེ་མིང་འདི་ཨ་ནི་སྦེ་བསྒྱུར་བཅོས་གནང་ནུག་པ་སྨོ་ཤིག་ལགས། ཏེ་ཨ་ནི་ནང་ལུ་ཏེ་དེ་ནང་ལུ་ཨ་ནི་སྦེ་བཞུགས་པའི་གི་དུས་ཅིག་ནང་ལུ་དོ་རུང་ཉིནམ་གཅིག་འབདཝ་ད་ལུ་ཏེ་ནམ་མཁའ་སྟོང་པའི་གི་སྦུག་ལས་དེ་ལས་འཇའ་དང་འོད་ཀྱི་སྦུག་ལས་སྦེ་འབད་ཞིནམ་དོ་རུང་ཨ་ནེ་ཐུགས་རྗེ་ཅནམ་ཟེར་ཏེ་གླིང་གེ་སར་རྒྱལ་པོའི་གི་ཨ་ནེ་ཐུགས་རྗེ་ཅནམ་ཟེར་ག་གིས་མཁྱེན་པ་སྨོ་ཤིག་ལགས། ཨ་ནི་གིས་ཏེ་ད་མི་གཞན་གྱིས་ཏེ་མ་གོ་བར་ཨིན་པས། ད་མཁའ་འགྲོ་མའི་གི་གསུང་འབད་ནི་དེ་གིས་ཏེ་སྐལ་བ་མེད་མི་འདི་ཚུ་གིས་ཐོས་ཡང་མི་ཐོས། ད་ཨ་ནི་བཟུམ་སྦེ་ག་དེ་སྦེ་ཨིན་རུང་ར་སྐད་ཨ་ཙི་ཙི་ཆུང་ཀུ་ཚ་སུ་ཅིག་སྦེ་ཨིན་མི་གི་ལོ་རྒྱུས་ཨིན་པས། ད་ཨ་ནི་སྦེ་འབད་ཞིནམ་དོ་རུང་གླིང་གེ་སར་རྒྱལཔོ་འདི་ལུ་ཏེ་ཨ་ནེ་ཐུགས་རྗེ་ཅནམ་འདི་གིས་ཏེ་ལུང་བསྟན་ཅིག་ཏེ་དེ་སྦེ་གནང་ཡི་ཟེར་ཨིན་པས་ལགས། ད་གླིང་གེ་སར་རྒྱལཔོ་ཁྱོད་ཏེ་རྒྱ་གར་གྱི་ས་ཆ་ཅིག་ཨིན་པས། ད་ཨ་ནི་ནང་ལུ་སྤོས་ཆུ་རབ་བདུན་ཟེར་ཆུ་ཨིན་པས། ཆུ་ཨ་ནི་གི་ཕར་ཁ་ལུ་དེ་ལས་ཏེ་རྡོ་རྗེ་ཚེ་ཡི་སྒྲུབ་ཕུག་ཟེར་མི་ཅིག་ཡོད། ད་ཨ་ནི་ནང་ལུ་ཏེ་ད་རྟེན་འབྲེལ་ཅིག་གིས་སྦེ་ཁྱོད་ཚར་གཅིག་ཚེ་སྒྲུབ་གནང་བར་ལུ་བྱོན་དགོ་པས་ཟེར། ད་དེ་གི་དུས་ལུ་བབ་ཨིན་ཟེར་ཨ་ནི་སྦེ་ལུང་བསྟན་གནང་བཞག་སྦེ་དེ་ལས་ཏེ་བྱོན་ཅི་ཟེར་ཨིན་པས། ད་དེ་ལས་ཏེ་གེ་སར་རྒྱལཔོ་འདི་ཨ་ནེ་ཐུགས་རྗེ་ཅན་མའི་གི་ལུང་བསྟན་དང་འཁྲིལ་ཏེ་གི་སྦེ་དེ་ལས་ཏེ་རྒྱ་གར་ནང་ལུ་ད་ཨ་ནི་ཚེ་ཡི་སྒྲུབ་པ་འདི་ཏེ་གནང་བར་བྱོན་ནི་གི་གྲ་སྒྲིག་འདི་ཚུ་ད་ཨ་ནི་སྦེ་རྐྱབ་ད་ལུ་ད་དེ་ལས་ཏེ་ཁོ་རའི་གི་འབངས་མི་སེར་ཏེ་སྐུ་འཁོར་ལྷན་རྒྱས་དེ་ལས་བློན་པོ་དཔའ་བརྟུལ་ཨ་ནི་འདི་ཚུ་ལུ་བཀུག་ཞིནམ་ལས་ད་ཏེ་མར་ལས་མར་བྱོན་ནི་གི་ལོ་རྒྱུས་འདི་ཚུ་གསུངམ་ད་ལུ་ཏེ་དེ་ཁོ་ར་གཅིག་སྦེ་བྱོན་ནི་ཨིན་པས། ད་དེ་སྦེ་བྱོན་ནི་ཚུ་གསུངམ་ད་ལུ་ད་གླིང་གི་འབངས་མི་སེར་དང་སྐུ་འཁོར་ལྷན་རྒྱས་བློན་པོ་ལྷན་རྒྱས་ཨ་ནི་འདི་ཚུ་གིས་ག་ར་གིས་ར་གསོལཝ་བཏབ་ཅི་ཟེར་ཨིན་པས་ལགས། དེ་སྦེ་མ་བྱོན་ཟེར། ང་བཅས་གླིང་དཀར་སྟོད་ཀྱི་ཏེ་གླིང་ལུ་ར་རྒྱན་ཆ་སྦེ་བཞུགས་དགོ་ཟེར་ད་ཨ་ནི་སྦེ་རེ་རེ་གིས་རེ་རེ་གསོལཝ་བཏབ། རེ་རེ་གིས་རེ་རེ་ད་ཨ་ནི་ཞུ་བ་ཕུལ་ས་ཅིག་རུང་ར་ཏེ་མ་གསན་ཟེར་ཨིན་པས་ལགས། ལུང་བསྟན་དང་འཁྲིལ་ཏེ་གི་སྦེ་ཨིན་ཅི་མིན་ཅི་ཏེ་བྱོན་དགོ་པའི་གི་ལོ་རྒྱུས་འདི་ཚུ་གསུངས་པས། ཏེ་དེ་གི་སྐབས་ལུ་ཏེ་མཇུག་ར་གེ་སར་རྒྱལཔོ་ཁོ་རའི་གི་ཡུམ་ཏེ་ཁོ་རའི་གི་ཨའི་ཏེ་འགོག་བཟའ་ལྷ་མོ་ཟེར་སླབ་ཨིན་པས་སྨོ་ཤིག་ལགས། ཏེ་ཡུམ་འགོག་བཟའ་ལྷ་མོ་ཟེར་མི་འདི་ཏེ་ལོ་རྒྱུས་ཡར་འགོ་ལས་ཐོན་སྲིད་པ་ག་དེ་སྦེ་བྱོན་བྱོནམ་ཨིན་ན། འགོག་ཟེར་མི་འདི་གཡུས་ཀྱི་མིང་ཨིན་མས་པ། དེ་ལས་ཏེ་མོ་ཀླུ་ཡི་བུམོ་འབད་དོ་བ་སྨོ་ལགས། ཨ་ནི་ཀླུ་ཡི་གི་བུམོ་དེ་ལས་ད་ཨ་ནི་འགོག་ཟེར་མི་གི་ས་གོ་ནང་ལུ་འོང་འབད་དོ་བ། ཏེ་ད་ཨ་ནི་འབད་ནི་འདི་གིས་མོ་མིང་འདི་ལུ་དེ་ལས་ཡུམ་ཏེ་འགོག་བཟའ་ལྷ་མོ་ཟེར་ཏེ་ཨ་ནི་སྦེ་བཏགས་བཏགསཔ་ཨིན་སྨོ་ཤིག་ལགས། ད་ཨ་ནི་གེ་སར་རྒྱལ་པོའི་གི་ཡུམ་འདི་གིས་ད་ཏེ་གེ་སར་བྱོན་ནི་ཨིན་ཟེར་གསུངམ་ད་ལུ་ཏེ་དེ་ནང་ལུ་ཁ་དར་ཅིག་ཕུལ་སྦེ་འབད་ཞིནམ་ཏེ་མོ་གིས་ཏེ་བྱོན་ནི་མེད་པའི་གི་ཞུ་བ་ཏེ་གླུ་གི་ཐོག་ལུ་སྦེ་ད་ཨ་ནི་སྦེ་ཕུལ་ཡི་ཟེར་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར། སྐྱབས་བླ་མ་ཡི་དམ་མཁའ་འགྲོ་གསུམ། བཀའ་སྩལ་བ་སྙིང་གི་དཀྱིལ་ནས་འདེབས། འབྲལ་བ་མེད་པར་བྱིན་གྱིས་རློབས། འབྲེལ་ཚད་དོན་དང་ལྡན་པར་ཤོག་ཟེར། ད་དཀོན་མཆོག་གསུམ་སྙིང་གི་དཀྱིལ་ལུ་བཞག་སྟེ་གི་སྦེ་ཏེ་གསོལཝ་བཏབ་དོ་ཟེར། ཏེ་འབྲལ་བ་མེད་པར་སྦེ་བྱིན་གྱིས་བརླབས་གནང་ཟེར། དཀོན་མཆོག་གསུམ་དང་འབྲེལ་བ་ཐབས་རེ་ཐབས་ཚད་དོན་དང་ཡོད་པའི་འབྱོར་བར་ཤོག་ཅིག་ཟེར་བའི་གི་སྨོན་ལམ་བཏབ་སྦེ་ཞིནམ་ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ཕོ་བྲང་བསམ་འགྲུབ་སྟག་རྩེ་སྒོམ་སྒྲུབ་བསམ་འགྲུབ་སྟག་རྩེ་ཏེ་ཨ་ནི་གི་གཞལ་ཡས་ཁང་ནང་ལས་ཏེ་ང་ག་སྨོ་ཟེར་བ་ཅིན་ད་མོ་རའི་གི་ལོ་རྒྱུས་ཅིག་བཤད་པ་རྐྱབ་ཨིན་མས། ཨ་ནི་ནང་ལུ་ཏེ་ད་ང་རའི་གི་ལོ་རྒྱུས་ང་རའི་གི་ངོ་སྤྲོད་བཟུམ་ཅིག་རྐྱབ་བཟུམ་ཅིག་འབད་བ་ཅིན་ད་མ་པ་ཤེས་ནི་འདི་ཨ་ལས་མཁྱེན་པ་སྨོ། ཨ་ལས་ཨིན་རུང་གསརཔ་ཡོད་མི་འདི་ཚུ་གིས་ཡང་ཅིག་གོ་ནི་གི་དོན་དག་ལུ་ད་ཏེ་ནཱ་དཔེ་ཆ་ནང་ཡང་དེ་སྦེ་ར་འདུག་ལགས། ཡུམ་འགོག་བཟའ་ལྷ་མོ་འདི་གིས་ཏེ་མོ་རའི་གི་ལོ་རྒྱུས་ངོ་སྤྲོད་ཅིག་རྐྱབ་ཨིན་མས། ཏེ་ང་ར་འོག་མ་ཀླུ་ཡི་ཕོ་བྲང་ནང་ལས་ཏེ་ཀླུ་ཡི་རྒྱལཔོ་གཙུག་ན་རིན་ཆེན་ལུ་དེ་ལས་བུམོ་གསུམ་ཡོད་ཟེར་ཨིན་མས་ལགས། ཀླུ་ཡི་རྒྱལཔོ་གཙུག་ན་རིན་ཆེན་ལུ་བུམོ་ཆེ་འབྲིང་ཆུང་གསུམ་སྦེ། ད་ཨ་ནི་སྦེ་ཡོདཔ་ད་ལུ་བུམོ་ཆེ་བ་བུམོ་སྦོམ་ཤོས་འདི་ཏེ་རྒོད་ལྕམ་དཀར་མོ་ཟེར་སླབ་ཨིན་ཟེར་མས། ཨ་ནི་འདི་དེ་ལས་ཏེ་རྣམ་ཐོས་སྲས་ཟེར་ང་བཅས་ཀྱིས་རྣམ་སྲས་རྣམ་སྲས་ཟེར་སླབ་སྟེ་འདུག་པ་སྨོ་ལགས། ཨ་ནི་གི་དེ་ལས་ཏེ་བཙུནམོ་སྦེ་ཏེ་འབག་ཅི་ཟེར་ཨིན་པས་ལགས། ད་དེ་ལས་བུམོ་འབྲིང་འདི་ཁ་སར་ཀླུ་མོ་མཚོ་ཟེར་སླབ་ཨིན་ཟེར་མས། ཏེ་མོ་ཡང་ལས་དང་སྐལ་བ་ཅིག་གིས་སྦེ་དུས་ཚོད་དེ་གི་སྐབས་ལུ་མི་གི་བུམོ་གི་སྐྱེ་བ་བླངས་ཏེ་གི་སྦེ་མི་གི་བུམོ་ལུ་སྤྲུལ་དོ་བཟུམ་སྦེ་འབད་ཞིནམ་ཏེ་རྒྱ་ནག་རྒྱལ་པོའི་གི་མནའམ་སྦེ་ཡོད་ཟེར་སླབ་མས་ལགས། ད་དེ་ལས་ཆུང་ཤོས་ར་ཏེ་ཀླུ་རྒྱལ་གཙུག་ན་རིན་ཆེན་གྱི་བུམོ་ཆུང་ཤོས་འདི་ར་ང་ཨིན། ད་ཨ་ནི་འགོག་བཟའ་ལྷ་མོ་མཚོ་ཟེར་སླབ་ཨིན། ང་ད་ཨ་ནི་གླིང་གི་གེ་སར་རྒྱལ་པོའི་གི་ཡབ་སེང་བློན་འདི་གི་ཏེ་མནའམ་སྦེ་ང་འོང་ཡི་ཟེར། ག་དེ་སྦེ་མོ་འགོག་བཟའ་ལྷ་མོ་འདི་ཀླུ་ཡི་ཡུལ་ལས་ཡར་ག་དེ་སྦེ་འོངམ་ཨིན་ན། ཡབ་སེང་བློན་གྱིས་ག་དེ་སྦེ་ཐོབ་ཐོབཔ་ཨིན་ན་འདི་ཚུ་ག་ར་མགུ་ལས་ཐོན་སྲིད་པ་སྨོ་ཤིག་ལགས། ད་ཨ་ནི་སྦེ་འོང་ཡི་ཟེར་སླབ་མས་ལགས། ད་གླུ་འདི་གླུ་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ང་ཏེ་འགོག་བཟའ་ལྷ་མོ་འདི་ད་ཨང་རྒས་ཐལ་ཡི་ལོ་རྒྱུས་ཨིན་པས་ལགས། ད་ང་ལོ་ན་རྒས་པའི་གི་ཨང་རྒས་གཉིས་ཀྱི་སྐྱོ་གླུ་དྲུག་འགྱུར་ཟེར་སླབ་ཨིན་ཟེར་མས། སྐྱོ་བའི་གླུ་དྲུག་གཅིག་ཁར་འཛོམས་ཨིན་ཟེར་མས། སྐྱོ་བ་དྲུག་གཅིག་ཁར་འཛོམས་མི་གི་གླུ་ཨིན་ཟེར་སླབ་མས། གཅིག་འདི་ག་ཅི་སྨོ་ཟེར་བ་ཅིན་ད་ལོ་རྒས་ཏེ་གི་སྦེ་ཧེ་མ་དེ་ལས་གདོང་འཛུམ་དང་ཤིག་ཤིག་མེ་ཏོག་བཟུམ་སྦེ་ཧིང་ཚ་ཁ་ཁ་འཇའ་ཆི་ཆི་མགུ་ཏོ་ཁ་གི་སྐྱ་འདི་ཚུ་གནག་ཤིག་ཤིག་སྦེ་ཨ་ནི་སྦེ་ཡོད་མི་འདི་ད་འདི་ཚུ་ག་ར་འགྱུར་ཏེ་གི་སྦེ་མགུ་ཏོ་ཁ་གི་སྐྱ་འདི་ཚུ་ག་དཀརཔོ་སྟེ་གི་སྦེ་ཨ་ནི་སྦེ་དཀརཔོ་ཐལ་ཏེ་གི་སྦེ་ཨིན་ཟེར་མས། ད་རེས་ནངས་པ་བཟུམ་ཅིག་འབད་བ་ཅིན་སྐྱ་དཀརཔོ་འགྱོ་རུང་གནག་པོ་དེ་སྦེ་སྨོ་ལགས། དང་ཕུ་དེ་སྦེ་སོང་མི་ནི་འདི་གིས་མགུ་ཏོ་ཁ་གི་སྐྱ་འདི་ཚུ་ཨ་ནི་སྦེ་དཀརཔོ་ཡར་སོང་ནི་འདི་གིས་ཨ་ནི་གི་སྐྱོ་བ་ཅིག་ཡོད་ཟེར་མས། འདི་གིས་གཅིག་ཟེར་སླབ་མས་ལགས། དེ་ལས་ཀྱི་ཁ་ནང་གི་སོ་འདི་ཚུ་གཞོནམ་སྦེ་སྡོད་པའི་སྐབས་ལུ་དུང་དཀར་བཟུམ་སྦེ་འཇའ་སི་སི་འཇའ་ཆི་ཆི་སྦེ་ཡོད་མི་འདི་ད་ཁ་ནང་གི་སོ་འདི་ཚུ་ག་ར་བུད་འགྱོ་སྟེ་གི་སྦེ་ཁ་ནང་སོ་མེད་པར་དེ་གི་སྐྱོ་བ་འདི་གིས་གཉིས་ཟེར་སླབ་མས་ལགས། དེ་ལས་ལུས་ཀྱི་ཤ་བཟུམ་ཅིག་འབད་ཟེར་ཅི་རུང་དང་ཕུ་ལོ་ན་གཞོནམ་སྦེ་སྡོདཔ་ད་ལུ་ཤ་གནམ་མེད་ས་མེད་འཇམ་ཅུག་ཅུ་དཀར་ལ་དམར་བའི་མདངས་ཆགས་ཏེ་གི་སྦེ་ཨ་ནི་སྦེ་ཡོད་མི་འདི་ད་ཤ་འདི་ཚུ་གདོང་འདི་ཚུ་ག་ར་གཉེར་མ་ཆགས་ཐང་བུ་ཆགས་ཏེ་གི་སྦེ་ད་ཨ་ནི་འགྱོ་ནི་འདི་གིས་གསུམ་ཟེར་མས། དེ་གིས་སྐྱོ་བ་གི་བཞི་མས་ཟེར་མས། ད་དེ་ལས་དུས་ཚོད་རིམ་གྱིས་སྦེ་རྫོགས་ཏེ་གི་སྦེ་གནམ་བྱཱར་འགྱོ་དགུན་འགྱོ་ཨ་ནི་བཟུམ་སྦེ་སྟོན་ཁ་སྤང་སྲིབ་འགྱོ་གནམ་བྱཱར་བྱ་ཁུ་བྱུག་སྐྱེ་བའི་སྐྱེ་སྒོ་དུས་ཚོད་འགྱོ་ཨ་ནི་གིས་ལྔ་ཟེར་སླབ་མས་ལགས། དེ་ལས་ད་ཨ་ནི་སྦེ་དུས་ཚོད་དུས་ཚོད་རིམ་པ་བཞིན་དུ་རྫོགས་རྫོགས་ལོ་འདི་ཡར་རྒས་ཅི་རྒས་ཅི་འགྱོ་བའི་སྒང་ལས་ཏེ་རྣམ་ཅོ་ཁ་ལུ་གོ་ནི་ཚུ་ར་ཤི་ནི་གི་དུས་ཚོད་འདི་མས་ཟེར་མས། ཏེ་ལོ་འདི་ཡར་རྒས་ཅི་རྒས་ཅི་འགྱོ་བའི་སྒང་ལས་དེ་ལས་ཤི་ནི་འདི་ཏེ་རྣམ་ཅོ་ཁ་གོ་ནི་བཟུམ་རང་གིས་མ་ཚུགས་མ་ཚུགས་སྦེ་ད་ཨ་ནི་སྦེ་འབད་བའི་སྒང་ལས་ཏེ་སེམས་ཁ་ལུ་སྐྱོ་བ་ད་ཨ་ནི་བཟུམ་སྐྱེ་འོང་མས། ད་ཨ་ནི་གི་དུས་ཚོད་འདི་གིས་དེ་ལས་ཏེ་དྲུག་ཟེརཝ་མས་ལགས། དེ་འབད་ནི་འདི་གིས་ད་རེས་ངེ་གི་བཏང་མི་གི་གླུ་འདི་དེ་ལས་ཏེ་སྐྱོ་གླུ་དྲུག་འགྱུར་ཟེར་ཏེ་སླབ་དགོ་མི་འདི་ཨ་ནི་ཨིན་ཟེརཝ་མས། མོ་རའི་གི་བཤད་པ་ཅིག་རྐྱབ་མས། ད་ག་དེ་སྦེ་ཨིན་རུང་ར་ད་ རྒྱལཔོ་རིན་པོ་ཆེ་གེ་སར་རྒྱལཔོ་ཁྱོད་སྙན་ཚར་གཅིག་ནཱ་ལུ་གསན་ད་ཟེར་མས། ཨ་མ་ངེ་གི་གླུ་ལུ་ཨའི་ངེ་གི་གླུ་ལུ་ཚར་གཅིག་གསན་ད་ཟེར་སླབ་མས། ཁྱོད་ལུ་དེ་སྦེ་དེ་ལས་གཏམ་དང་ལོ་རྒྱུས་དེ་ལས་ཞུ་ནི་དེ་སྦེ་ཡོད་ཟེར་སླབ་མས། ད་ང་ཡུམ་འགོག་བཟའ་ལྷ་མོ་འདི་ཀླུའི་ཡུལ་ལས་སྦེ་སྐྱེ་བ་བླངམ་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་རེས་ཚུན་ཚོད་ཀྱི་བར་ན་ཁོ་ལུ་ཟེར་ཨིན་པས་ལགས། ད་ལོ་237འགྱོཝ་ཨིན་ཟེར་མས། ད་འདི་གི་ལོ་འདི་གི་སྐོར་ལས་ང་ཁ་ཙ་ཁ་ཉིནམ་ཡར་འགོ་ལས་ཞུ་ཡི་སྨོ་ལགས། ད་ལྟོ་འདི་ནང་ཞུ་ཞུ་གེ། ག་དེ་སྦེ་ཨིན་རུང་ར་ད་ང་ཀླུའི་ཡུལ་ལས་ཏེ་ནཱ་འཛམ་བུ་གླིང་ནང་སྐྱེ་བ་ལེན་ཏེ་གི་སྦེ་དུས་ཅི་ཚུན་ཚོད་ཀྱི་བར་ན་ཁོ་ལུ་འབདཝ་ད་ལུ་ལོ་237རྫོགས་ཏེ་གི་སྦེ་དུས་ཅི་གི་གནམ་ལོ་འདི་ཤར་ཡི་ནང་ལས་ལོ་238ལངམ་ཨིན་ཟེར་ཨིན་པས་ལགས། ད་ཡུམ་འགོག་བཟའ་ལྷ་མོ་ང་ཀླུ་ཡུལ་ལས་གླིང་དཀར་སྟོད་ལུ་འོངམ་ལུ་ཚུན་ཚོད་ཉིནམ་ད་རེས་ཚུན་ཚོད་ཀྱི་བར་ན་ཁོ་ལུ་ང་ལུ་སྐྱིད་སྡུག་འདྲ་མ་འདྲ་རྣམ་པ་སྣ་ཚོགས་ཅིག་ཏེ་བྱུང་ཡི་གསུངམ་མས། ཏེ་ག་དེ་སྦེ་བྱུང་ཡི་ག་ཡར་འགོ་ལས་ཐོན་ཡི་པ་སྨོ་ཤིག་ལགས། ད་ག་དེ་སྦེ་ཨིན་རུང་ར་སྐྱིད་སྡུག་གི་བར་ན་ཁོ་ལས་ཏེ་ང་གིས་བུ་ཁྱོད་སྐྱེས་ཏེ་གི་སྦེ་ཏེ་བུ་ཁྱོད་གླིང་ལུ་བཞུགས་པའི་གི་དུས་ཚོད་འདི་ནང་ལུ་ཨ་མ་ང་སེམས་གནམ་མེད་ས་མེད་སྐྱིད་དེ་གི་སྦེ་ཏེ་དགའ་ཏོག་ཏོ་སྦེ་སྡོད་ཅི་ཟེར་ཨིན་པས་ལགས། དེ་སྦེ་སྡོད་པའི་གི་བར་ན་ཁོ་ལུ་ར་ཁྱོད་ལུ་ལུང་བསྟན་ནི་ཨིན་ལོ་ག་ཅི་ཨིན་ལོ་ཟེར་བའི་གི་བར་ན་ཁོ་ལས་བུ་ཁྱོད་དང་ཨའི་ང་དེ་ལས་ཏེ་ཁ་བྱལ་ཏེ་གི་སྦེ་ལ་དང་ལུང་གི་རྒྱབ་ཁ་ལུ་སྡོད་དགོཔ་གི་དུས་ཚོད་ལེ་ཤ་ཤར་ཡི། ཨ་ནི་གི་སྐབས་ལུ་ཨ་མ་ངེ་གི་སེམས་ཁ་ལུ་བུ་ཁྱོད་དྲན་མི་གི་སྡུག་བསྔལ་འདི་གིས་འབད་མ་ཚུགས་པར་ཨ་ནི་བཟུམ་གྱི་སྐྱིད་སྡུག་འདི་ཏེ་ང་ལུ་ཕོག་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཨ་ནི་གི་སྐབས་ལུ་དེ་ལས་ཏེ་བུ་ཁྱོད་སྐྱེ་བ་ཧ་ཚད་རྒྱུ་མེད། དེ་ལས་ཨ་ནི་སྦེ་ཁྱོད་རའི་གི་ལུང་བསྟན་ནི་ཨིན་ལོ་ག་ཅི་ལོ་ཟེར་ད་ཨ་ནི་སྦེ་ཨ་མ་ང་ཡང་བཀོ་བཞག་གླིང་གི་མི་སེར་འདི་ཚུ་བཀོ་བཞག་དགོ་པས། ད་ཨ་ནི་སྦེ་འགྱོ་དགོཔ་ཐོན་ཡི་ཟེར་ཨིན་པས་ལགས། དེ་ལས་ཏེ་ཁྱོད་མེད་པའི་གི་ཤུལ་ལུ་ཡབ་སེང་བློན་འདི་ལུ་དེ་ལས་ཏེ་འབད་བཞག་ཨ་ནི་མ་ཎི་འདི་གིས་གཅིག། དེ་ལས་ག་ཅི་ལོ་མེན་འགོག་བཟའ་ལྷ་མོ་ང་ངོ་རིས་ལེགས། ང་ར་ངོ་རིས་ལེགས། ང་ར་ལུ་མིང་གཏམ་ཡོད་ནི་འདི་གིས་གཅིག་ཟེར་སླབ་མས་ལགས། དེ་ལས་སེང་བློན་འདི་མི་གི་ངོ་སྲུང་འབད་ནི་འདི་ལུ་གནམ་མེད་ས་མེད་དགའ་དྲགས་ཨིན་ཟེར་སླབ་མས། ཨ་ནི་འདི་གིས་གཉིས་ཟེར་སླབ་མས། དེ་ལས་དོ་རུང་སེང་བློན་གྱི་ཧེ་མ་གི་ཨམ་ཅོག་པ་འདི་སྨོ་ལགས། རྒྱ་ཚ་ཞལ་དཀར་གྱི་ཡུམ་འདི། ད་ཨ་ནི་འདི་གེ་སར་རྒྱལ་པོའི་གི་ཡུམ་འདི་སེང་བློན་གྱི་ཨམ་སྲུ་གཉིས་པ་འདི་ཨིན་པ་ཏེ་སྨོ་ཤིག་ལགས། ཨ་ནི་གི་སྐབས་ལུ་རྒྱ་ཚ་ཞལ་དཀར་གྱི་ཡུམ་འདི་གིས་སྨོ་ལགས་ནི་ཡང་མ་ར་མ་ག་དེམ་ཅིག་འབད་ཡི་ག་ཡར་འགོ་ལས་ཐོན་ཡོད་པ་ཏེ། ཨ་ནི་འདི་གིས་གསུམ་ཟེར་སླབ་མས་རྒྱ་བཟའ་འདི། དེ་ལས་དེ་ཁར་ལུ་ཨ་ཁུ་ཁྲོ་ཐུང་འདི་བསྐྱལ་བཞག་སྦེ་ཨ་ཁུ་ཁྲོ་ཐུང་གི་བཞེས་སྒོ་ཨ་ནི་ངན་པ་འདི་གིས་བཞེས་ཟེར་ཏེ་དེ་ཨ་ཁུ་ཁྲོ་ཐུང་གིས་མགུ་སྐོར་ག་དེམ་ཅིག་རྐྱབ་སྟེ་གི་སྦེ་ཁོ་མར་ཕེབས་སུ་འགྱོ་སྦེ་ག་ཡར་འགོ་ལས་ཐོན་ཡོད་པ་སྨོ་ཤིག་ལགས། ཨ་ནི་འབདཝ་ད་ཁྲོ་ཐུང་གི་བསམ་བློ་ངན་པ་བསམ་པ་ངན་པ་འདི་གིས་བཞེས་ཟེར་སླབ་མས། ཨ་ནེམ་ཅིག་གིས་འཛོམས་པའི་གི་བར་ན་ཁོ་ལུ་ཨ་མ་ང་ཨའི་ང་དམྱལ་བ་གི་སྡུག་བསྔལ་བཟུམ་སྦེ་ར་མ་ཤིཝ་ལས་ར་དམྱལ་བ་གི་སྡུག་བསྔལ་ལན་ཐེངས་གཅིག་ཨ་མ་ང་གིས་མྱོང་དགོཔ་ཐོན་ཡི་ཟེར་ཨིན་པས་ལགས། ཨིན་རུང་རུང་དེ་ཅིག་གི་བར་ན་ཁོ་ལུ་བུ་ཇོ་རུ་ཁྱོད་ར་ཚ་ཁ་ཚུད་དེ་གི་སྦེ་ཁྱོད་ར་གི་ངོ་སྲུང་ཁྱོད་ར་གི་འཇོན་ཐང་ཁྱོད་ར་གི་སྐལ་བ་ལུ་བརྟེན་ཏེ་གི་སྦེ་དོ་རུང་ཨ་མ་ང་ལུ་རང་དོ་ངོམ་ནི་གི་དུས་ཚོད་ཚར་གཅིག་དགའ་བ་དང་སྐྱིད་པའི་གི་དུས་ཚོད་ཤར་ཏེ་གི་སྦེ་ཨའི་ང་དང་བུ་ཁྱོད་གཉིས་ཆ་ར་དགའ་བ་དང་སྐྱིད་པ་སྦེ་སྡོད་ནི་གི་དུས་ཚོད་ཤར་ཏེ་གི་སྦེ་རང་མགོ་རང་གིས་ཐོན་མི་གི་དུས་ཚོད་ཅིག་ཚར་གཅིག་ཤར་ཡི་ཟེར་ཨིན་པས་ལགས། དོ་རུང་ཨ་ནི་སྦེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་པའི་གི་བར་ན་ཁོ་ལུ་ར་དོ་རུང་ལུང་བསྟན་ཨིན་ཟེར་བ་ཅིན་ལུང་བསྟན་ཨིན་ཟེར་འབད་ཞིནམ་བུ་གེ་སར་ཁྱོད་བྱང་ལུ་བྱང་ཀླུ་བཙན་འདི་བཏུལ་བར་བྱོན་དགོ་ཟེར་ཏེ་ཁྱོད་ཨ་ནི་སྦེ་དགུང་ལོ་15ལངམ་ད་ཨ་ནི་སྦེ་བྱོན་དགོཔ་ཐལ་ཏེ་གི་སྦེ་བྱང་ལུ་བྱོན་ཅི་ཟེར་མས། ད་བྱང་ལས་དེ་ལས་དུས་ཡུན་ཐུང་ཅིག་གི་བར་ན་ཁོ་ལུ་ར་ལོག་ནི་ཨིན་ཟེར་བྱོན་བྱོནམ་ཨིན་མས། ད་ག་དེ་སྦེ་འབདཝ་ཨིན་རུང་རྐྱེན་ངན་པ་སྟབས་ལས་སྟེས་དབང་ཅིག་གིས་སྦེ་འབད་ཞིནམ་ཁྱོད་ལོ་དགུ་བྱང་ལུ་ཐོན་ཅི་ཟེར་མས། ད་ཨ་ནི་གི་རྣམ་ཐར་འདི་ཡར་བྱང་གི་སྐབས་ལུ་བཤད་ཅི་པ་སྨོ་ལགས། གེ་སར་ཡར་ཏེ་མེར་བཟའ་འདི་གིས་དེ་ལས་ཏེ་རྗེས་ཤུལ་འདི་ཚུ་དྲངས་ཞིནམ་སྦེ་གེ་སར་བྱང་ལུ་ལོ་ཡུན་རིངམོ་སྦེ་ལུས་ཅི་པ་ཏེ་ཨ་ནི་ཞུཝ་ཨིན་པས། དོན་དག་ག་ནི་མེད་པར་ཁྱོད་བྱང་ལུ་ལོ་དགུ་ཚུན་ཚོད་ནང་འཁོད་ལུ་སྡོད་དགོཔ་ཐལ་ཅི་ཟེར། ཨ་ནི་ཁྱོད་ལོ་དགུ་བྱང་ལུ་བཞུགས་པའི་གི་རིང་ལུ་ཧོར་གྱི་དམག་འདི་གླིང་ལུ་འོང་སྟེ་གི་སྦེ་ཏེ་བུ་དཔའ་བོ་རྒྱ་ཚ་ཞལ་དཀར་གྱི་ཧོར་གྱིས་བཀྲོངས། དེ་ར་མ་ཚད་ དེ་ལས་ཏེ་ནཱ་ལས་མར་བལྟ་སྟེ་གི་སྦེ་གླིང་གི་དཔའ་བརྟུལ་དང་གླིང་གི་སྲས་སྐུ་འཁོར་ལེ་ཤ་ཅིག་ར་ཨ་ནི་སྦེ་བཀྲོངས་ཏེ་གི་སྦེ་ཏེ་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ཏེ་དེ་ནི་གི་སྐབས་ལུ་དེ་ལས་ཏེ་དཔེ་མི་སྲིད་པའི་གི་སྟབས་ལས་ངན་པ་གི་ཨ་ནི་བཟུམ་ཏེ་ཨ་ནི་སྦེ་ཤར་ཏེ་གི་སྦེ་སྡོད་ཅི་ཟེར། ད་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་ཨིན་པས་ལགས། གནམ་དགུན་གྱི་ཁཝ་འདི་ཤུགས་སྦེ་ར་རྐྱབ་ཤུགས་སྦེ་ར་འབབ་པ་ཅིན་དེ་ལས་ཏེ་གནམ་བྱཱར་ལུ་ཏེ་དེ་ནི་གི་བསིལ་ཤུགས་འདི་གིས་སྦེ་འབད་ཞིནམ་ཁཝ་ཞུ་མ་བཏུབ་པར་དེ་ལས་ཡུན་རིངམོ་སྦེ་ར་ད་ཨ་ནི་སྦེ་སྡོདཔ་ཨིན་ཟེར། ད་ཨ་ནི་བཟུམ་སྦེ་རང་གི་སེམས་ཁ་གི་ཡོད་པའི་གི་དེ་ལས་ཏེ་སྡུག་བསྔལ་འདི་གནམ་དགུན་གྱི་ཁཝ་ཤུགས་སྦེ་རྐྱབ་ཁྱེགས་ཤུགས་སྦེ་ཆགས་པའི་སྒང་ལས་གནམ་བྱཱར་གྱི་ཉིམ་ཤར་རུང་ཏེ་ལ་ཁ་གི་ཁཝ་འདི་ཚུ་ཞུ་ཚུགས་པར་ལ་ཁག་རྐྱབ་དོ་བཟུམ་སྦེ་སེམས་ཁར་ཡོད་པའི་གི་སྡུག་བསྔལ་ཨ་ནི་འདི་སྡུག་བསྔལ་ཁཝ་བཟུམ་འདི་དེ་ལས་ཏེ་ཉིམ་ག་དེ་སྦེ་ཤར་རུང་ཞུ་མ་བཏུབ་བཟུམ་སྦེ་ཏེ་ཨ་མ་ངེ་གི་སེམས་ཁ་ལུ་ཨ་ནི་བཟུམ་གྱི་སྡུག་བསྔལ་དེ་ལས་སྦོམ་སྦེ་བརྗེད་མ་བཏུབ་པར་གནམ་མེད་ཡལ་མ་བཏུབ་པའི་གི་སྡུག་བསྔལ་ད་ཨ་ནི་སྦེ་དེ་ལས་ཏེ་འབག་སྡོད་ཅི་ཟེར་སླབ་ཨིན་པས་ལགས། ཏེ་ཨིན་རུང་ར་དོ་རུང་དེ་ལས་སྟབས་ལས་སྟེས་དབང་དེ་ལས་འབད་ཞིནམ་དོ་རུང་གེ་སར་རྒྱལཔོ་ཁྱོད་ལོག་སྟེ་གི་སྦེ་ཏེ་གླིང་ལུ་ལོག་བྱོན་ཡི་ཟེར། དོ་རུང་ཨ་ནི་གི་སྐབས་ལུ་ཏེ་དེ་ལས་ལོག་སྟེ་གི་སྦེ་ཧོར་ལུ་དགྲ་ལན་སྤྲོད་དེ་གི་སྦེ་ཧོར་གྱི་རྒྱལ་ཁབ་འདི་ལུ་ཕར་བཏུལ་བ་སྨོ་ཤིག་ལགས། ད་ཨ་ནི་སྦེ་འབད་ཞིནམ་དོ་རུང་ཏེ་ཨ་མ་ངེ་གི་སེམས་ཁ་ལུ་ཏེ་དགའ་བ་དང་སྐྱིད་པའི་ཉིམ་ཤར་ཏེ་གི་སྦེ་དོ་རུང་བུ་གེ་སར་ཁྱོད་ར་དང་གཅིག་ཁར་ལུ་དེ་ལས་སྡོད་ནི་གི་གོ་སྐབས་ཐོབ་སྦེ་དེ་ལས་ཏེ་ལུས་དགའ་སེམས་སྐྱིད་པ་ལུ་སྦེ་ལུས་བདེ་སེམས་སྐྱིད་པ་ལུ་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། དོ་རུང་དུས་ཚོད་དེམ་ཅིག་གི་བར་ན་ཁོ་ལུ་ལུང་བསྟན་ཨིན་ལོ་ཟེར་ང་ལས་བུ་གེ་སར་རྒྱལཔོ་ཁྱོད་ལུ་དགྲ་བཏུལ་ཚར་ནི་ཟེརཝ་མིན་འདུག་ཟེར་མས། ཁྱོད་ཀྱིས་དགྲ་ལུ་བཏུལ་ཚར་ནི་ཟེརཝ་མིན་འདུག། དེ་ལས་ཏེ་རྟ་རྐྱང་པོ་གི་འགྲོས་ལུ་ཟད་ཐབས་ཟེརཝ་མིན་འདུག་ཟེར། ད་ཨ་ནི་སྦེ་འབད་ང་ལས་ཁྱོད་ཀྱི་ཚེ་འདི་མི་ཚེ་འདི་གསུམ་སྦེ་གསུམ་བགོ་རྐྱབ་བཟུམ་ཅིག་འབད་བ་ཅིན་ཁྱོད་ཀྱི་ཚེ་འདི་མི་ཚེ་གསུམ་བགོ་རྐྱབ་པའི་གི་མི་ཚེ་གཉིས་འདི་འདི་ཁྱོད་དམག་འཐབ་འཐབ་ས་ར་དེ་ལས་ཨ་ནི་སྦེ་གཞན་བཏུལ་ཡི་ལོ་ཟེར་ཨ་ནི་ནང་ར་ཏེ་ལུས་ཅི་ཟེར་ཨིན་པས་ལགས། ད་མི་ཚེ་གསུམ་བགོ་རྐྱབ་པའི་གི་མི་ཚེ་གཅིག་ཁྱོད་གླིང་ལུ་བཞུགས་ཡོད་ཟེར་སླབ་མས། གླིང་ལུ་བཞུགས་ཏེ་གི་སྦེ་ཕ་དང་བུ་གཅིག་ཁར་འཛོམས་ཏེ་གི་སྦེ་ད་ཨ་ནི་སྦེ་ཏེ་སྡོད་ཅི་ཟེར་མས། ཨིན་རུང་ར་དེ་ནང་ལུ་དེ་ལས་ཕ་དང་བུ་གཅིག་ཁར་འཛོམས་ཏེ་གི་སྦེ་གཅིག་གིས་གཅིག་ལུ་ཏེ་དགའ་བའི་ལོ་རྒྱུས་བརྩེ་བའི་གི་ལོ་རྒྱུས་འདི་ཚུ་སླབ་ནི་གི་དུས་ཚོད་འདི་དེ་ལས་གང་ར་མིན་འདུག་ཟེར་མས། གང་ར་མ་ཐོབ་ཟེར་མས། དེ་ལས་ཏེ་ཞག་དང་ཆུ་ཚོད་གཅིག་གི་ཡུན་ཅིག་ར་མེན་ཟེར་མས། ཁྱོད་རྒྱལཔོ་ཨིན་ཟེར་རྒྱལ་ཁབ་སྐྱོང་དགོ་ཟེར་འབངས་མི་སེར་སྐྱོང་དགོ་ཟེར་ང་ལས་དུས་ཚོད་ཨ་ནཱ་རྫོགས་ཏེ་གི་སྦེ་ཏེ་དང་པ་ར་ཁྱོད་རའི་གི་མི་ཚེ་འདི་གསུམ་བགོ་རྐྱབ་པ་ཅིན་གཉིས་འདི་དམག་རྐྱབ་པས་ཟེར་དམག་ནང་ར་ཨ་ནི་སྦེ་ལུས་ཅི་ཟེར། དུས་ཚོད་མི་ཚེ་གསུམ་བགོ་རྐྱབ་པའི་གི་རྐྱབ་སྒོ་གཅིག་ར་ཨིན་མས་ཟེར། གཅིག་འདི་ཏེ་ཨ་ནི་སྦེ་ལུས་སོ་ཡི་ཟེར་ད་ཨ་ནི་སྦེ་སླབ་མས་ལགས། ད་ཨིན་རུང་ར་ད་དེ་ལས་ཏེ་བདུད་ཀྱི་སྡེ་འདི་ཚུ་ག་ར་བཏུལ་ཏེ་གི་སྦེ་ད་མཇུག་ར་བདུད་བཏུལ་དགོཔ་བཏུལ་འབད་དགོཔ་འབད་དེ་གི་སྦེ་ད་ཨ་ནཱ་ལས་ལོ་13་དེ་ཅིག་འབད་ནི་དེ་ག་ཏེ་མ་བྱོན་པར་གླིང་དཀར་སྟོད་ལུ་ར་བཞུགས་ཨིན་པས། ད་ཨ་ནི་འབདཝ་ད་ལུ་དེ་ལུ་ལོ་13་ད་ཨ་ནི་སྦེ་ཁྱོད་གླིང་ལུ་ཏེ་མ་དང་བུ་གཅིག་ཁར་འཛོམས་ཏེ་གི་སྦེ་ཏེ་དེ་སྦེ་བཞུགས་ཅི་ཟེར་ཨིན་པས་ལགས། དོ་རུང་དེ་གི་ནང་ན་ལུ་དོ་རུང་ཁྱོད་དེ་ལས་ཏེ་ལུང་བསྟན་ཨིན་ལོ་ག་ཅི་ཨིན་ལོ་ཟེརཝ་ད་ལུ་རྒྱལ་བ་རིགས་ལྔ་གི་ཞིང་ཁམས་འདི་ཚུ་བྱོན་ཡི་པ་སྨོ། ཡར་མགུ་ལས་ཐོན་ཡི། ཨ་ནི་སྦེ་བྱོན། དེ་ལས་མ་འོངས་པ་ནང་ལུ་དེ་ལས་ཏེ་འཛམ་གླིང་བྱིན་གྱིས་བརླབ་ནི་ཨིན་ཟེར་འཛམ་གླིང་གི་བཀོད་འཇོག་དགོ་ནི་འདི་གིས་གཉིས། དེ་ལས་གུ་རུ་རིན་པོ་ཆེ་གི་གནས་ཆེན་དང་ཨ་ནི་ཚུ་ནང་ལུ་སྒྲུབ་པ་མཛད་དགོ་ནི་འདི་གིས་གསུམ། ད་ཨ་ནི་འབད་ནི་འདི་གིས་ཁྱོད་བཞུགས་ནི་ཏེ་བཞུགས་ས་ཚུ་ཅི་རུང་ར་དོ་རུང་དེ་ནང་ལུ་དེ་ལས་ཏེ་དགའཝ་སྐྱིདཔ་ཅིག་སྦེ་མ་དང་བུ་གཅིག་ཁར་འཛོམས་ཀྱི་དུས་ཚོད་མ་བྱུང་ས། ད་དུས་ཚོད་ད་རེས་ཁར་ལྷོདཔ་ད་ལུ་དོ་རུང་ཁྱོད་རྒྱ་གར་གྱི་ཡུལ་ལུ་དེ་ལས་ཏེ་ཚེ་ཡི་སྒྲུབ་པ་གནང་བར་བྱོན་དགོ་ཟེར་ད་ཨ་ནི་སྦེ་གསུངམ་ཨིན་པས་ཟེར་ཨིན་པས། ད་དེ་སྦེ་མཛད་མ་ད་ཟེརཝ་མས། ཡུམ་ཨའི་ངེ་གི་ཁ་ཐུག་ལས་ཏེ་ཁྱོད་ལུ་གསོལཝ་བཏབ་ནི་ཨིན་ཟེར། ད་དེ་སྦེ་མ་བྱོན་ཟེར་ལྷ་བུ་རིན་པོ་ཆེ་ཟེར་སླབ་མས་ལགས། ད་དུས་ཅི་གི་གནམ་ལོ་འདི་གི་ཐོག་ལུ་ང་གིས་བལྟཝ་ད་ལུ་ཁྱོད་རའི་གི་དྲིན་ཆེན་ཨ་མ་འགོག་བཟའ་ལྷ་མོ་ང་འཛམ་བུ་གླིང་ནང་ལུ་འཇིག་རྟེན་འདི་ནང་ལུ་མི་སྡོད་ནི་བཟུམ་ཅིག་འདུག་སྨ་རེ་ཟེརཝ་མས་ལགས། ག་ཅི་སྦེ་ཟེར་བ་ཅིན་དུས་ནམ་ར་འབད་ས་ཅི་རུང་ར་མ་ངེ་གི་གཉིད་ལམ་གྱི་ནང་ན་ལུ་ཕྱི་རུ་ངེ་གི་གཉིད་ལམ་འདི་ནང་ལུ་རྨི་ལམ་བཟང་མི་ཟེརཝ་རྩ་དང་སྤུ་ལས་མིན་འདུག་ཟེར་མས། ནམ་ར་འབད་རུང་ར་རྨི་ལམ་ངན་པ་ཙང་ཙ་ར་མཐོངམ་ཨིན་པས། ཨ་ནི་འདི་གིས་གཅིག་ཟེར་ཨིན་པས་ལགས། གཉིས་པ་ཟེརཝ་ད་ལུ་ ང་རའི་གི་གཟུགས་ལུ་བལྟ་ས་ཟེར་ཅི་རུང་ར་གཟུགས་ལུ་འཆི་ལྟས་ཤི་ནི་གི་རྟགས་འདི་ཚུ་མཚམས་མཚམས་ས་ར་ཏེ་མཐོངམ་མས་ཟེར་མས། ཨ་ནི་འདི་གིས་གཉིས་ཟེར་མས། དེ་ལས་འདི་ར་མ་ཚད་ངེ་གི་ལོ་ན་འདི་ལོ་དང་ན་ཚོད་འདི་ཡར་རྒས་ར་རྒས་ཐལ་སོ་ཡི། དེ་འབད་ནི་འདི་གིས་ང་ནམ་ཤི་ནུམ་ཤི་རྩ་ལས་ཆ་མི་འོང་། དཔེར་ན་སྣུམ་མར་ཁུ་རྫོགས་པའི་གི་རྐང་མི་བཟུམ་ཅིག་ཁར་ལྷོད་སོཔ་ཨིན། དེ་འབད་ནི་འདི་གིས་མ་ཡུམ་ང་ག་ཅི་འབད་འོང་ག་གུ་ཅི་འབད་འོང་ག་ནམ་ཤི་ནུམ་ཤི་རྩ་དང་སྤུ་ལས་ར་མི་ཤེས་པས་སྨ་རེ་ཟེར། ད་བུ་གཅིག་ཡོད་དེ་བླམ་ཨིན་ཟེར། བུ་གཅིག་ཡོད་དེ་དགེ་སློང་ཨིན་ཟེར། བུ་གཅིག་ཡོད་དེ་ཆོས་འབད་མི་ཨིན་ཟེར་བ་ཅིན་ད་ཨ་ནི་གི་བཀའ་དྲིན་འདི་ཨའི་ལུ་བུ་གཅིག་དགེ་སློང་ཡོད་དགོ་མི་འདི་བུ་གཅིག་བླམ་སྦེ་ཡོད་དགོ་མི་འདི་ཨའི་ལུ་དགའ་ཤོས་འདི་ཤི་བའི་སྐབས་ལུ་ཨའི་ཤི་བའི་གི་ཧང་གུ་ལུ་ད་ཨ་ནི་བུ་འདི་སྡོད་དེ་གི་སྦེ་ཨའི་གི་ལམ་སྟོན་འབད་ནི་སྦེ་ཨིན་ཟེར། ཏེ་དེ་སྦེ་མ་བཞུགསཔ་བཟུམ་ཅིག་འབད་བ་ཅིན་དེ་ལས་ཏེ་བུ་དགེ་སློང་ཡོད་བུ་བླམ་ཡོད་ཟེར་བའི་བཀའ་དྲིན་དགའ་ཚོར་མིན་འདུག་ཟེར་སླབ་མས་ལགས། བུ་ཨའི་ཤི་བའི་གི་ཧང་གུ་ལུ་བུ་མེད་པ་ཅིན་ལོག་ཤུལ་མ་ལས་ཨའི་གི་དྲིན་ལན་འཇལ་ཡི་ལོ་ག་ཅི་འབད་ཡི་ལོ་ཟེར་མི་འདི་འགྱོད་རུང་ཟེར་མས། དྲིན་ལན་འཇལ་ཚུགས་པར་ལཱ་ཁག་འོང་སྨ་རེ་ཟེར་སླབ་མས་ལགས། ད་ང་ཤི་ནི་ཤི་ར་ཤི་ནི་མས། ཨ་ནི་ཤི་ནི་གི་དུས་ཚོད་ནང་ལུ་འཆི་ཁའི་བར་དོ་ལུ་སྣང་བ་ལུ་ཏེ་རིག་པ་ཕྱི་མ་ད་ཨ་ནི་མ་ཐོན་མི་གི་ཧེ་མ་ལས་ད་ཁྱེད་ཀྱི་བུ་ཁྱོད་ཀྱི་ཁ་ཐུག་ལས་བྱིན་རླབས་དང་འཕོ་བ་འདི་གིས་མ་དྲངས་པ་ཅིན་ཡུམ་ང་ཡང་ཁྱོད་རྒྱལཔོ་སྦེ་ཁྱོད་ཀྱི་རྒྱལ་སྲིད་སྐྱོང་མི་ཚུགས་ད་ལུ་ང་ཡང་ཁྱོད་ཀྱི་རྟིང་བདའ་སྟེ་གི་སྦེ་རྒྱལ་ཁབ་སྐྱོང་དགོ་པའི་སྒང་ལས་འབད་དགོཔ་མི་དགོཔ་བསད་དགོཔ་བཞག་དགོཔ་བརྡུང་དགོཔ་མགུ་སྐོར་རྐྱབ་སྟེ་ཕར་ངན་པ་འབད་ནི་ལགས། ཆབ་སྲིད་སྐྱོང་མི་སྒང་ལས་ཏེ་རེ་སྐབས་ལུ་ཕྲང་སྟེ་འབད་དགོཔ་ཐོན། ཏེ་རེ་སྐབས་ལུ་གཡོ་སྟེ་འབད་དགོཔ་ཐོན། ཨ་ནི་སྦེ་འབད་བའི་སྒང་ལས་བུ་ང་ཨའི་ང་ལུ་དེ་ལས་ཏེ་གནམ་མེད་ས་མེད་ལས་ཚབས་ཆེན་ལས་ས་ཡོད། རྒྱལ་ཁབ་སྐྱོང་དགོཔ་ལས་བརྟེན་ཏེ་གི་སྦེ་ད་ཨ་ནི་འབད་ནི་འདི་གིས་ཁྱོད་ཀྱིས་ང་དབུགས་མ་ཐོན་མི་གི་ཧེ་མ་ལས་འཕོ་བ་གིས་སྦེ་དྲངས་ཏེ་གི་སྦེ་དེ་ལས་ཏེ་དག་པའི་ཞིང་ཁམས་ནང་མ་སྐྱེ་བ་ཅིན་ངེ་གི་དབུགས་འདི་ཐོན་པའི་སྒང་ལས་ཡུམ་ང་ངན་སོང་གསུམ་ལུ་འགྱོ་ཐག་ཆོད་ཨིན་སྨ་རེ་ཟེར། ད་ཨ་ནི་དབུགས་ཐོན་ཏེ་གི་སྦེ་ངན་སོང་གསུམ་ལུ་འགྱོ་བའི་སྒང་ལས་ཁྱོད་ར་འདྲེན་སྟོན་ཟེར་རྣམ་ཤེས་ཡར་འདྲེན་མི་ལོ་ག་ཅི་འབད་ཡི་ལོ་ཟེར་འབད་བ་གིས་ངེ་གི་སེམས་འདི་ཡར་འདྲེན་ཚུགས་པར་འཁོར་བ་ལས་ངན་སོང་གསུམ་ལས་ཡར་འདྲེན་ཚུགས་པར་ལཱ་ཁག་ཅིག་འོང་ཟེར། ད་དེ་འབད་ནི་འདི་གིས་ང་མ་ཤིཝ་ལས་དེ་ལས་ཏེ་ཨ་ནི་འཕོ་བ་འདི་ཚུ་རྐྱབ་སྟེ་གི་སྦེ་ལམ་སྟོན་འབད་ནི་གི་དོན་དག་ལུ་ཁྱོད་ར་ནཱ་བཞུགས་ཟེར། དེ་འབད་ནི་འདི་གིས་དུས་ཅི་གི་ལོ་འདི་ནང་ལུ་ང་ཚེ་རིང་བ་རི་ར་མི་སྡོད་ནི་བཟུམ་ཅིག་འདུག། ད་ཨ་ནི་དུས་ཅི་གི་ལོ་འདི་ནང་ལུ་ཁྱོད་ཨིན་ཅི་མིན་ཅི་ར་གླིང་དུ་བཞུགས་དགོ་ཟེར། ད་ཨ་ནི་གི་ལོ་འདི་གི་ཤུལ་མ་ལས་འབདན་ཨའི་ངེ་གི་ཁ་ཐུག་ལས་ཨ་མ་ངེ་གི་ཁ་ཐུག་ལས་ཁྱོད་ར་ག་ཏེ་བྱོན་རུང་བྱོན་གུ་ཏེ་བྱོན་རུང་བྱོན་ཁྱོད་ལུ་ང་གིས་རྩ་དང་སྤུ་ལས་ར་གསོལཝ་བཏབ་ཡང་མི་བཏབ། ཁྱོད་དགོ་ཡང་མི་དགོ། ཨིན་རུང་ར་དུས་ཅི་གི་ལོ་འདི་ནང་འདི་ཁྱོད་ཨིན་ཅི་མིན་ཅི་ར་ས་ཐག་རིང་ས་མ་བྱོན་མ་ངེ་གི་སྦོ་ལོགས་ཁར་ར་བཞུགས་ནི་ཡོདཔ་ཅིག་སྦེ་དེ་ལས་མཛད་དགོ་ཟེར། ད་ག་དེམ་ཅིག་སྦེ་ད་རིས་ང་གིས་ཞུ་མི་གི་གསོལ་འདེབས་འདི་ལུ་ཞུ་བ་འདི་ལུ་ཁྱོད་ར་གིས་མ་གསན་པར་སྦེ་ཁྱོད་བྱོན་ནི་ཨིན་ཟེར་བ་ཅིན་ད་ང་གསོན་པོ་སྦེ་སྡོད་པའི་གི་སྐབས་ལུ་ཨའི་ངེ་གི་དྲིན་ལན་འདི་ག་ཅི་བཟུམ་ཅིག་ཡོདཔ་ཨིན་ན། བཀའ་དྲིན་འདི་ག་ཅི་བཟུམ་ཅིག་ཡོདཔ་ཨིན་ན། བུ་ཁྱོད་རའི་གི་སེམས་ཁ་ལུ་གསལ་ཏོག་ཏོ་སྦེ་ཡོད་སྨ་རེ་ཟེར་སླབ་ཨིན་པས་ལགས། ད་ང་ཤི་ཞིནམ་ལས་ངན་སོང་གསུམ་ལུ་ག་ཅི་ལོ་འགྱོ་ནི་འབད་རུང་ད་དེ་གིས་ཁྱོད་རའི་གི་ཐུགས་རྗེ་བྱིན་རླབས་ལས་བརྟེན་ཞིནམ་ལས་ངན་སོང་གསུམ་ལུ་མ་བཞག་པར་ཁྱོད་ཀྱི་ཐུགས་ལས་མ་གཡོ་བར་ཁྱོད་ཀྱི་ཐུགས་ཁར་བསྣམས་ཞིནམ་ལས་ང་ངན་སོང་གསུམ་ལས་ཡར་འདྲེན་ནི་འདི་ཁྱོད་ཀྱི་ཐུགས་ཁར་བསྣམ་དགོ་སྨ་རེ་ཟེར། ད་ཁྱོད་ར་ད་བྱོན་ར་བྱོན་ནི་ཟེར་བ་ཅིན་ཨའི་ང་དང་བུ་ཁྱོད་གཉིས་མ་བྱོན་ཚུན་ཚོད་ཀྱི་བར་ན་ཀོ་ལུ་བདེ་ཏོག་ཏོ་སྦེ་བཞུགས་ཟེར། དེ་ལས་ཁྱོད་དང་ང་ཕྱེད་ཀ་མི་ཕྱེད་མི་ཤེསཔ་འོང་ཟེར། ད་དེ་འབད་ནི་འདི་གིས་ཁྱོད་ར་བྱོན་དགོ་པ་ཅིན་སེམས་འཚབ་འཚུབ་མ་འབད། སེམས་བདེ་ཏོག་ཏོ་སྦེ་བྱོན་ཤིག་ཟེར་སླབ་མས། མ་པ་འདི་ད་དེ་བཟུམ་ཁྱོད་དང་ང་མི་ཐུབ་པའི་གི་མི་ཕྱེད་པའི་གི་དཔེ་མི་སྲིད་ཟེར་སླབ་མས་ལགས། ད་ཨིན་རུང་ར་མི་ཚེ་འདི་ལུ་ག་དེམ་ཅིག་སྡོད་ནི་ཨིན་ན་རང་དབང་ལ་རང་གི་ལག་པར་རྩ་དང་སྤུ་ལས་ར་མིན་འདུག། དེ་འབད་ནི་འདི་གིས་ད་རེས་ངེ་གི་བུ་ཇོ་རུ་གེ་སར་རྒྱལཔོ་ཁྱོད་ཀྱི་ཐུགས་ཁར་ཨ་ནི་བསྣམ་སྨ་རེ་ཟེར། ད་ང་གིས་ཞུ་མི་འདི་དེ་ལས་འདི་གསན་པ་ཅིན་ཉན་པ་ཅིན་ཨའི་ངེ་གི་ཤི་བ་ཅིན་ཤི་བའི་ཁ་ཆེམས་བཟུམ་ཅིག་དང་གསོན་པོ་སྦེ་ལུས་པ་ཅིན་དེ་གི་བསླབ་བྱ་བཟུམ་ཅིག་ཨིན་ཟེར། ཏེ་མ་གསན་པ་ཅིན་ ཀླུ་ལུ་འབྲེལ་བ་རྐྱབ་སྟེ་གི་སྦེ་འབད་སྲོལ་མེད་ཟེར་ད་ཨ་ནི་སྦེ་ཡུམ་འགོག་བཟའ་ལྷ་མོ་འདི་གིས་ཞུཝ་ད་ལུ་དེ་ལས་གེ་སར་རྒྱལཔོ་འདི་ཁོ་རའི་གི་ཐུགས་ཁ་ལུ་མནོ་བསམ་བཏང་ཡི་ཟེར་མས། ཐུགས་བཞེད་ཅིག་གནང་ཡི་ཟེར་མས། ཡ་ད་རེས་ཡར་སོང་པ་ཅིན་ཨའི་དང་གཅིག་ཁར་ལུ་མ་ཕྱད་པར་སྦེ་ཁ་བྱལ་ར་བྱོན་ནི་ཨིན་པས་ཟེར། ཨའི་ཤིཝ་ད་ལུ་ཏེ་ང་དང་ཕྱད་མི་ཚུགས་ནི་ཨིན་པས་ཟེར། ད་མ་འགྱོ་བར་ཏེ་ལུང་བསྟན་ཨིན་པས། ག་དེ་སྦེ་འབདཝ་དྲག་ག་ཟེར་མ་ཤེས་པར་ཁོ་ར་དེ་ལས་ཡུད་ཐེངས་ཅིག་ག་ནི་གསུང་མ་ཚུགས་པར་ཏེ་དེ་སྦེ་ར་བཞུགས་དགོཔ་ཐལ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་བཞུགས་པའི་ཤུལ་ད་དེ་ལས་ཏེ་ལོག་སྟེ་གི་སྦེ་གསུངས་ཡི་ཟེར་མས། ད་ང་ཨིན་ཅི་མིན་ཅི་ར་དེ་ལས་ཏེ་མ་གཅིག་གྲུབ་པའི་རྒྱལ་མོ་གི་ཚེ་ཡི་སྒྲུབ་པ་འདི་གནང་ནི་གི་དོན་དུ་ལུ་ཏེ་རྒྱ་གར་ལུ་བྱོན་ར་བྱོན་དགོ། ཏེ་ལུང་བསྟན་ར་ཨིན། སེམས་ཅན་གྱི་ལུང་བསྟན་ར་ཨིན། ཨིན་ཅི་མིན་ཅི་ར་བྱོན་དགོཔ་ཨིན། དེ་འབད་ནི་འདི་གིས་ད་ང་ལོ་གཅིག་གི་རྒྱབ་ཁ་ལུ་ཨ་མ་ལུ་ཚེ་ལུ་བར་ཆད་མི་འབྱུང་ནི་གི་དོན་དུ་ལུ་མ་གཅིག་གྲུབ་པའི་རྒྱལ་མོ་ལུ་བརྟེན་མི་གི་ཏེ་ཚེ་དབང་ཅིག་དེ་ལས་གནང་དགོ་ནི་ཨིན་པས་ཟེར། ད་ཨའི་ཁྱོད་ར་སེམས་སྡུག་ཏོག་ཏོ་སྦེ་འབད་ཤིག་ཟེར། ད་ཨའི་ཁྱོད་ཀྱི་བཀའ་དྲིན་དང་དྲིན་ལན་འདི་ག་དེམ་ཅིག་ཡོདཔ་ཨིན་ན་ང་གིས་ཤེས། ཨའི་ཁྱོད་ཀྱིས་ང་ལུ་བརྩེ་བའི་གི་བརྩེ་བ་འདི་དང་བུ་ངེ་གི་ཁྱོད་ལུ་དྲིན་ལན་འདི་འཇལ་ནི་གི་བསམ་པ་གཉིས་འདི་གིས་སྦེ་ཏེ་ལས་འབྲས་བསླུ་བ་མེད་པའི་རྒྱུ་མཚན་འདི་གིས་སྦེ་ཨའི་ཁྱོད་ལུ་དེ་ལས་ཏེ་རྐྱེན་དང་བར་ཆད་ག་ནི་ཡང་མི་ཕོག། ད་ལྟོ་ཚུན་ཚོད་ནང་འཁོད་ལུ་ཨའི་གིས་བུ་ལུ་བརྩེ་བ། བུ་གིས་ཨའི་ལུ་དང་བ། ཨ་ནི་གི་འབྲེལ་བ་འདི་གིས་སྦེ་ང་བཅས་གཉིས་ཀྱི་མི་ཚེ་འདི་ཨ་ནེམ་ཅིག་རིང་ཐུང་ནང་འཁོད་ལུ་ཨའི་ཁྱོད་ལུ་ཚེ་ལུ་བར་ཆད་མེད་པར་ཨ་ནེམ་ཅིག་སོང་ཡི་ཟེར། ད་ང་ད་རེས་ཨིན་ཅི་མིན་ཅི་ར་ཏེ་འགྱོ་ར་འགྱོ་དགོ། མ་འགྱོ་བར་སྦེ་གླིང་དུ་སྡོད་པ་ཅིན་འདི་ཏེ་མཁའ་འགྲོ་གི་ལུང་བསྟན་ཨིན། ཏེ་མཁའ་འགྲོ་གི་ལུང་བསྟན་ལྟར་དུ་མ་འགྲུབ་པ་ཅིན་ད་དེ་ལེགས་ཤོམ་མེད་ཟེར། ཏེ་མཁའ་འགྲོ་མའི་གི་བཀའ་ཆད་ཕོག་འོང་ཟེར། དེ་ལས་འདི་ར་མ་ཚད་ད་ལྟོ་ཚུན་ཚོད་ཀྱི་བར་ན་ཀོ་ལས་ཏེ་ང་གིས་འབད་མི་གི་ལཱ་འདི་ཚུ་ག་ར་ཏེ་དོན་དག་མེད་པར་སྦེ་ཏེ་འགྱོ་ནི་གི་ཉེན་ཁ་ཡོད་ཟེར། ད་དེ་འོ་འདི་ང་རྒྱ་གར་ལས་བཀོ་སྟེ་གི་སྦེ་ཏེ་མ་འཁོར་ཚུན་ཚོད་ལོག་ནཱ་མ་ལྷོད་ཚུན་ཚོད་ཀྱི་བར་ན་ཀོ་ལུ་ཨའི་ཁྱོད་ལུ་ཚེ་ཡི་བར་ཆད་མེད་ནི་གི་དོན་དག་ལུ་ཏེ་ང་གིས་ཁྱོད་ལུ་ཚེ་དབང་ཅིག་དེ་ལས་གནང་ནི་ཨིན། ད་ཨ་ནི་འབད་ནི་འདི་གིས་ཁྱོད་ཕྱིའི་ལམ་ལུ་རྩ་དང་སྤུ་ལས་མི་ཤོར་ཟེར། ཨ་ནི་སྦེ་གསུངས་ཞིནམ་ལས་དེ་ལས་ཏེ་ཚེ་དབང་ཅིག་གནང་ནི་གི་ཏེ་གྲ་སྒྲིག་རྐྱབ་རྐྱབ་ཨིན་ཟེར་མས། ད་ཨ་ནི་འབདཝ་ད་ལུ་ང་བཅས་ར་དུས་ཚོད་འདི་རན་པའི་སྒང་ལས་ཚེ་འདི་རྫོགས་པའི་སྒང་ལས་ཏེ་ག་གིས་འགོག་མི་ཐོགས། སངས་རྒྱས་དངོས་སུ་མགོན་པོ་ཚེ་དཔག་མེད་དངོས་སུ་བྱོན་རུང་འགོག་མི་ཐོགས་ཟེར་མི་ད་ཨ་ནི་མས། ཏེ་འཕྲལ་གྱི་རྐྱེན་ངན་པ་འདི་འབད་བ་ཅིན་འགོག་ཚུགས་པས་སྨོ་ཤིག་ལགས། ཨིན་རུང་ཚེ་འདི་རྫོགས་པའི་སྒང་ལས་ཏེ་ག་ཅི་ག་ཏེ་ལས་ཅིག་ལས་སྟབས་བདེ་རུང་ཅིག་ལས་སྟབས་མ་བདེཝ་ཐོན་ཏེ་གི་སྦེ་འབད་བའི་སྒང་ལས་ད་ཨ་ནི་ནང་ལུ་ཚེ་དབང་ཅིག་གནང་ནི་སྦེ་འབདཝ་ད་ར་འབདཝ་ད་ལུ་ཏེ་ཡུམ་འགོག་བཟའ་ལྷ་མོ་འདི་གིས་ཨིན་ན་དེ་སྦེ་འབད་བ་ཅིན་ལེགས་ཤོམ་ཨིན་པས་ཟེར། ད་ཨ་ནི་སྦེ་གསུངས་པའི་ཤུལ་ཏེ་གེ་སར་གྱིས་ཚེ་དབང་གནང་ནི་སྦེ་ཡུམ་འདི་གིས་ཚེ་དབང་འདི་ཞུ་ནི་སྦེ་ཏེ་འབད་བའི་ཤུལ་ད་ང་ཏེ་ག་ཅི་ལོ་གསུངས་ཡི་ཟེར་མས། ཡུམ་འདི་གིས་ཨིན་རུང་ར་ད་ང་ཡང་འཁོར་བ་ནང་ལུ་སྡོད་ནི་འདི་ཞེ་སུན་ར་སུན་ཅི་ཟེར། འཛམ་བུ་གླིང་ནང་ལུ་ཨ་ནི་སྦེ་སྡོད་ནི་འདི་ཞེན་པ་ལོག་ར་ལོག་ཅི་ཟེར། ད་ང་ཞག་གཅིག་སྡོད་པའི་གི་སྣང་བ་ཡང་མེད། ཞག་གཅིག་མ་ཤི་བར་སྡོད་ནི་གི་དོན་དག་ལུ་ད་ཚེ་དབང་གནང་མི་ལོ་འཆི་བ་བཟློག་ཐབས་འབད་ཡི་ལོ་ཟེར་མི་གི་འབད་དགོཔ་མིན་འདུག་ཟེར། ང་ར་འཁོར་བ་འདི་ནང་ལུ་རྩ་ལས་སྡོད་དགོ་མ་མནོ། འཇིག་རྟེན་འདི་ནང་ལུ་རྩ་དང་སྤུ་ལས་སྡོད་དགོ་མ་མནོ། ཨ་ནི་བཟུམ་མའི་གི་དགའ་བ་དང་སྐྱོ་བ་ཙང་ཙ་ར་ཨིན་པས་ཟེར་ཡུམ་འདི་གིས་ཨ་ནི་སྦེ་ཞུ་ཡི་ཟེར་ཨིན་པས་ལགས། ད་དེ་འོ་འདི་བུ་ཁྱོད་ཀྱིས་འབད་ར་འབདན་འབདན་ཨ་མ་ང་ཁྱོད་ཀྱི་སེམས་ཁ་ལས་གནམ་མེད་མ་བརྗེད་པར་སྦེ་ཁྱོད་ཀྱི་ཐུགས་རྗེ་ཐུགས་རྗེ་གཟིགས་དགོ་སྨ་རེ་ཟེར། ད་རིས་ང་ཁྱོད་ཀྱིས་ཚེ་དབང་འདི་མ་གནང་རུང་བཏུབ་པས། ཚེ་དབང་མི་ཞུ། ཞག་གཅིག་གི་ཚེ་བསྲིང་ནི་གི་དོན་དག་ལུ་ཚེ་དབང་ཞུ་དགོཔ་མེད། དེ་ར་མ་ཚད་ང་ར་འཁོར་བ་ལུ་ཡིད་འབྱུང་སེམས་པ་སྐྱོ་ར་སྐྱོ་ཅི་ཟེར་ཨ་ནི་སྦེ་དེ་སྦེ་ཨིན་རུང་ར་ཁྱོད་ཀྱི་ཐུགས་རྗེ་གིས་ང་གནམ་མེད་མ་བརྗེད། ཁྱོད་ཀྱི་སེམས་ནང་བུ་ང་བུ་ཁྱོད་ཀྱི་སེམས་ནང་ཨ་མ་ང་གནམ་མེད་མ་བརྗེད་ཟེར་ད་ཨ་ནི་སྦེ་ཞུཝ་ད་ལུ་ཨིན་རུང་གེ་སར་རྒྱལཔོ་འདི་གི་ཐུགས་ཁ་ལུ་དོ་རུང་ཚེ་དབང་ཅིག་གནང་ར་གནང་དགོ་ནི་ཨིན་མས་ཟེར་ཨ་ནི་སྦེ་ཐུགས་བཞེད་གནང་སྡོད་པའི་གི་བར་ན་ཀོ་ལུ་ར་ཏེ་མ་གཅིག་གྲུབ་པའི་རྒྱལ་མོ་འདི་ཏེ་མདུན་གྱི་ནམ་མཁའ་ལུ་ཏེ་གཞན་གྱིས་མ་གཟིགས་རུང་ར་གཞན་གྱིས་མཇལ་མ་ཚུགས་རུང་ར་ཏེ་ཁོ་ར་གི་གཟིགས་ལམ་ལུ་མ་གཅིག་གྲུབ་པའི་རྒྱལ་མོ་འདི་དེ་ནི་གེ་སར་རྒྱལ་པོའི་གི་མདུན་གྱི་ནམ་མཁའ་ལུ་མངོན་སུམ་སྦེ་བྱོན་ཞིནམ་ལས་ཞལ་ཁྲ་ལམ་ལམ་སྦེ་སྟོན་པའི་ཤུལ་ཏེ་གེ་སར་རྒྱལཔོ་ཁོ་ར་གི་སེམས་སྦེ་མ་གཅིག་གྲུབ་པའི་རྒྱལ་མོ་འདི་གིས་ཏེ་གྲུབ་པའི་རྒྱལ་མོ་འདི་གིས་ཏེ་དེ་སྦེ་གསུངམ་ཨིན་པས་ཟེར་ཨིན་པས་ལགས། ད་ཕྱིའི་དུས་ལུ་བབ་པ་ཅིན་ཤི་ནི་གི་དུས་ཚོད་འདི་རན་པའི་སྒང་ལས་སངས་རྒྱས་སྟོང་བྱོན་རུང་བཟློག་ཐབས་མེད་ཟེར། ད་དེ་མེན་པར་ཕྱིའི་དུས་ལུ་མ་བབ་པར་སྦེ་ དུས་མིན་གྱི་བར་ཆད་ཟེར་རྐྱེན་དང་བར་ཆད་འོང་པ་ཅིན་ད་ཨ་ནི་ང་གིས་སེལ་འོང་ཟེར། ད་བློ་མ་མང་པར་ལཱ་མ་མང་པར་ཁྱོད་ར་དེ་འཕྲོ་ལས་ར་ཏེ་རྒྱ་གར་ནང་ལུ་བྱོན་ནི་འབད་ཟེར། ཨ་ནི་སྦེ་གསུངས་པའི་ཤུལ་ཏེ་མ་གཅིག་གྲུབ་པའི་རྒྱལ་མོ་དེ་ཏེ་ཡལ་ཡར་སོ་ཡི་ཟེར་མས། དེ་འབད་ནི་འདི་གིས་ང་བཅས་ར་གཅིག་གི་དོན་དག་ལུ་ལེ་ཤ་གིས་བར་ཆད་རྐྱབ་ནི་མི་འོང་ཟེར་མས། ལེ་ཤ་གི་དོན་དག་ལུ་གཅིག་ལུ་གནོད་དོ་བ་ཁྱད་མེད་ཟེར། ཨ་ནི་འདི་ཚུ་བྱང་ཆུབ་སེམས་དཔའི་གི་མཛད་པ་ཨིན་པས། གེ་སར་རྒྱལཔོ་འདི་རྒྱ་གར་ནང་ལུ་བྱོན་པ་ཅིན་སེམས་ཅན་ཁྲི་དང་འབུམ་ལུ་ཕན་ཐོགས་ནི་ཨིན་པས། མ་བྱོན་པར་གླིང་ལུ་བཞུགས་པ་ཅིན་ཡུམ་འདི་ལུ་ཕན་ཐོགས་ནི་ཨིན་པས། ཨ་ནི་འབདཝ་ད་ལུ་གཅིག་དང་བརྒྱ་གཅིག་འབད་བ་ཅིན་བརྒྱ་འདི་གདམ་ཁ་རྐྱབ་དགོ་ཟེར་སླབ་མས། གཅིག་འདི་ལུ་གདམ་ཁ་རྐྱབ་ཞིནམ་ལས་བརྒྱ་འདི་ལུ་གནོད་པ་བཀལ་ནི་མི་འོང་ཟེར། ད་ཨ་ནི་འབད་ནི་འདི་གིས་དེ་འོ་འདི་རྒྱ་གར་ནང་ལུ་བྱོན་ཟེར་མ་གཅིག་གྲུབ་པའི་རྒྱལ་མོ་འདི་གིས་ད་ཨ་ནི་སྦེ་གསུངས་སྦེ་ཡར་འགྱོ་བ་ཅིན་ད་དེ་ལས་ཏེ་གེ་སར་རྒྱལ་པོ་གིས་དེ་ལས་ཕྲང་ཕྲང་དེ་སྦེ་གསུངས་ཡི་ཟེར་མས། ཡ་ཨ་མ་ཟེར། ང་རྒྱ་གར་ནང་ལུ་མ་འགྱོ་བཟུམ་ཅིག་འབད་བ་ཅིན་མཁའ་འགྲོ་གི་བཀའ་ལས་འགལ་ནི་ཨིན་པས། དེ་གི་བར་ན་ཀོ་ལུ་ཁྱོད་ར་ཕོ་བྲང་བསམ་འགྲུབ་སྟག་རྩེ་གི་ནང་ན་ལུ་ཨ་ནི་མ་གཅིག་གྲུབ་པའི་རྒྱལ་མོ་འདི་སྒྲུབ་སྨ་རེ་ཟེར། ཁྱོད་ཀྱི་ཚེ་ཡི་བར་ཆད་འདི་ཨ་ནི་གིས་སེལ་འོང་ཟེར་ཞིནམ་ཏེ་མ་གཅིག་གྲུབ་པའི་རྒྱལ་མོ་སྒྲུབ་ནི་གི་སྒྲུབ་ཐབས་ཏེ་ཁྲིད་འདི་གནང་ཡི་ཟེར་ཨིན་པས་ལགས། ད་ལྟོ་འདི་ནང་ལུ་མདོར་བསྡུས་སྦེ་ཨིན་པས། ཁྲིད་འདི་གནང་ཡི་ཟེར་མས། ད་ཚིག་མདོར་བསྡུས་ཅིག་ཞུ་བཟུམ་ཅིག་འབད་བ་ཅིན་གདོད་ནས་དག་པའི་རང་སེམས་ཡེ་ཤེས་སྐུ། ངོ་བོ་ཀ་དག་ཆོས་སྐུ་སྟོང་པའི་ངང་། རང་སེམས་འགག་མེད་ལོངས་སྐུ་ཐུགས་རྗེའི་བདག། རིག་འཛིན་ཉམས་མྱོང་སྤྲུལ་སྐུའི་ངོ་བོ་ཉིད། ཕྱི་ནས་མ་འཚོལ་ནང་གི་སེམས་ལ་ལྟོས། དངོས་སུ་བརྗོད་བྱའི་ཨ་འཐས་མ་བཅིངས་པར། གང་ཤར་དེ་ཀའི་ངང་ལ་ཉམས་སུ་ལོངས་ཟེར། ད་མ་གཅིག་གྲུབ་པའི་རྒྱལ་མོ་དང་རང་གི་སེམས་གཉིས་སུ་མེད་པའི་གི་ཐོག་ལས་སྦེ་དེ་ལས་སྒོམ་ཞིནམ་ལས་འབད་དགོ་པའི་ལོ་རྒྱུས་མས། རང་གི་སེམས་ཀྱི་ངོ་བོ་བལྟ་ཞིནམ་ལས་འབད་ཨ་ནི་སྦེ་སྒོམ་ཟེར་གསུངས་སྦེ་འབད་ཞིནམ་ད་དེ་ལས་ཏེ་གེ་སར་རྒྱལཔོ་ཁོ་ར་ཁོ་རའི་གི་དྲིན་ཅན་གྱི་ཨ་མ་དྲིན་ཅན་གྱི་ཨའི་འདི་དང་ཏེ་ཁ་འབྱལ་མ་ཚུགས་བཞིན་དུ་ར་ཁ་འབྱལ་ནི་ལུ་སྡུག་བསྔལ་ཡོད་བཞིན་དུ་ར་ཐབས་ག་ནི་མེད་པར་དེ་ལས་ཏེ་ཁ་འབྱལ་ཏེ་སྦེ་དེ་ལས་ཏེ་མ་བུ་ཁ་བྲལ་ཏེ་གི་སྦེ་དེ་ལས་འགྱོ་དགོཔ་དུས་ཚོད་ཐོན་ཡི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་ཏེ་གེ་སར་རྒྱལཔོ་འདི་གིས་གསུངས་ཡི་ཟེར་མས། ཡ་ཨ་མ་ཟེར། ང་བཅས་གཉིས་དེ་ལས་ཏེ་མ་ཕྱད་ཚུན་ཚོད་ཀྱི་བར་ན་ཀོ་ལུ་དཀོན་མཆོག་སྤྱི་བོ་ལུ་བཀལ་ཏེ་གི་སྦེ་སྨོན་ལམ་བཏབ་སྨ་རེ་ཟེར། དེ་ལས་དེ་ར་མ་ཚད་དཀོན་མཆོག་གསུམ་གྱི་ངོ་བོ་བླ་མ་ཨོ་རྒྱན་པདྨ་འབྱུང་གནས་ལུ་སྨོན་ལམ་བཏབ། མགོན་པོ་ཚེ་དཔག་མེད་དང་ངོ་བོ་དབྱེར་མེད་མ་གཅིག་གྲུབ་པའི་རྒྱལ་པོ་ལུ་སྨོན་ལམ་བཏབ་ཟེར་ཞིནམ་ཨ་ནི་སྦེ་གསུངས་སྦེ་ཞིནམ་ད་དེ་ལས་ཏེ་གེ་སར་རྒྱལཔོ་ཁོ་ར་གུ་རུ་པདྨ་འབྱུང་གནས་ལུ་ཕྱག་འཚལ་སྐྱབས་སུ་འགྲོ་སྦེ་འབད་ཞིནམ་དེ་ལས་ཏེ་ག་དེ་སྦེ་ཞུ་ཡི་ཟེར་བ་ཅིན་ད་ཨོ་རྒྱན་པདྨ་འབྱུང་གནས་ལ་ཕྱག་འཚལ་ཞིང་སྐྱབས་སུ་མཆིའོ་ཟེར། བྱིན་གྱིས་རློབས་ཤིག་ཟེར། མ་འགོག་བཟའ་ལྷ་མོ་འདི་དང་ང་བཅས་མ་བུ་གཉིས་གཅིག་ཁར་མ་ཕྱད་ཚུན་ཚོད་ཀྱི་བར་ན་ཀོ་ལུ་ཁྱོད་ཀྱིས་ཐུགས་རྗེས་གཟིགས་དགོ་ཟེར། ད་ཨ་ནི་སྦེ་གསུངས་སྦེ་འབད་ཞིནམ་ད་ཁོ་ར་དེའི་འཕྲོ་ལས་ར་ད་ཨ་ནི་གླིང་གི་ས་ཆ་རྨ་ཡུལ་ལུང་དྲུག་ཟེར་མི་གི་ནང་ན་ལས་དེ་ལས་ཏེ་ཆུ་ཅིག་ཡོདཔ་སྨོ། ཨ་ནི་གི་གླིང་གི་རྒྱལ་ཁབ་འདི་གི་རྒྱལ་ས་འདི་གི་སྦོ་ལོགས་ཁར་ར་མར་རྨ་ཆུ་ཟེར་ཅིག་ཡོདཔ་སྨོ་ལགས། ཨ་ནི་གི་ཕར་ལུ་དེ་ལས་རྨ་སྲིན་ཉི་ཁུ་ཟེར་ཨ་ཁུ་སྤྱི་དཔོན་གྱི་བཞུགས་སའི་གི་ཕོ་བྲང་འདི་མས་སྨོ་ལགས། ཨ་ནི་ནང་ལས་མར་སྦེ་གི་གཙོ་བོ་ཡོད་མི་གི་ཕོ་བྲང་བསམ་འགྲུབ་སྟག་རྩེ་ནང་ལས་མར་ལུ་དེ་ལས་ཏེ་གླིང་གེ་སར་རྒྱལཔོ་འདི་གིས་ད་ཨ་ནི་གི་ས་གོ་ནང་ལས་མར་སྦེ་བྱོན་མི་གི་ལོ་རྒྱུས་ཨིན་པས། ད་ཨ་ནི་སྦེ་བྱོནམ་ད་ལུ་ཏེ་ཁོ་ར་རྐྱངམ་ཅིག་སྦེ་ཕྱག་ཞུ་མི་མེད། རྒྱལཔོ་འབད་རུང་ཏེ་ཁོ་རའི་གི་ཆིབས་འདི་ཁ་ལུ་ཏེ་སྒ་འདི་ཚུ་རྐྱབ་སྦེ་ཏེ་ཨ་ནི་སྦེ་དེ་ལས་ཏེ་བྱོན་ཡི་ཟེར་ཨིན་པས་ལགས། ད་ཨ་ནི་སྦེ་བྱོནམ་ད་ལུ་ད་དེ་ལས་ཏེ་ཞབས་སྐྱེལ་བཟུམ་ཅིག་སྦེ་ཨ་ཙི་ཙི་ཐག་རིང་ས་ཅིག་ཁར་འབདཝ་ད་ལུ་ཏེ་ཨ་ཙི་ཙི་ཕར་ཏེ་ཅིག་ཁར་ལུ་རྟེན་འབྲེལ་གྱི་ཆེ་བ་སྦེ་ཏེ་ཧ་ལམ་ཅིག་ཚུན་ཚོད་དང་པ་ར་མི་གླིང་གི་མི་ཧ་ལམ་ཅིག་གིས་དེ་ལས་ཏེ་ཞབས་སྐྱེལ་སོང་ཡི་ཟེར་མས། ཏེ་ཡུདཔ་ཅིག་ཁ་ལས་ཨ་ཙི་ཕར་འགྱོ་བའི་སྒང་ལས་དེ་ལས་ཏེ་གླིང་གི་བླ་མ་གསུམ་ཟེར་ཡོདཔ་སྨོ་ལགས། ཨ་ནི་གིས་གཙོས་པའི་གི་དེ་ལས་སྐུ་འཁོར་ལྷན་རྒྱས་ནང་མ་དང་དཔའ་བརྟུལ་ཆ་ཁྱབ་ཀྱིས་དེ་ལས་ཏེ་ཁམས་ལས་དབུས་གཙང་ལས་སྦེ་ཐོན་རྒྱ་གར་ནང་བྱོན་དགོ་དོ་མས་པ། ད་ཨ་ནི་ཚུན་ཚོད་ནང་འཁོད་དབུས་གཙང་ཚུན་ཚོད་ནང་འཁོད་ལུ་དེ་ལས་ཞབས་སྐྱེལ་ཕུལ་སྦེ་འབད་ཞིནམ་ད་ཨ་ནི་ལས་ཁོང་ལོག་སྟེ་གི་སྦེ་མར་གླིང་ལུ་ལོག་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཨ་ནཱ་བཞག་ད་གེ་ལགས། ད་རེས་ད་གེ་སར་རྒྱལཔོ་འདི་ཏེ་མ་དང་བུ་དེ་ལས་ཏེ་ཁ་བྲལ་སྐྱོ་སྣང་དང་བཅས་པའི་གི་ཐོག་ལས་སྦེ་ད་ཨ་ནི་སྦེ་བྱོན་དགོཔ་ཐོན་ཡི་ཟེར་ཨིན་པས་ལགས། ད་འདི་ཚུ་སེམས་ཅན་གྱི་འགྲོ་དོན་འབད་བའི་སྒང་ལས་ཏེ་ཨ་ནི་སྦེ་བྱོན་དགོ་པས་སྨོ་ཤིག་ལགས། ལགས་སོ། བཀའ་དྲིན་ཆེ་ལགས། ད་རེས་ཨ་ནཱ་བཞག་གེ།